ལགས་སོ། ས་སྨུག་གི་རྒྱབ་ཁ་ལས་ཡུདཔ་ཅིག་ཡུདཔ་ཅིག་འཛམ་གླིང་བལྟ་མི་འདི་ལཱ་ཁག་སྦེ་བལྟ་མི་འདི་ཁྱོད་མེན་ན་སྨོ། ཁྱོད་མེན་ན་སྨོ། ཁྱོད་མེན་ན་སྨོ། ཏན་ཏན་སྦེ་ད་ཁྱོད་མེན་ན་སྨོ་ཟེར་མས། ས་སྨུག་གི་རྒྱབ་ཁ་ལས་ཡུདཔ་ཅིག་ཡུདཔ་ཅིག་བལྟ་སྦེ་འཛམ་གླིང་བལྟཝ་ད་ལུ་ཁྱོད་མ་མཐོང་པ་ཅིན་འདི་ང་ཐད་རི་བ་རི་ཨིན། ཕོ་རྒས་ས་རིམ་འཇའ་ཆི་ཆི་ང་ར་གི་སེམས་ཁར་ཕིབས་ཚོར་མི་ཅིག་ཨིན་པ་ཅིན་འདི་ཐད་རི་བ་རི་ང་ཨིན། བཀའ་དྲིན་ཆེ། ཏེ་ལཱ་ཁག་སྦེ་ས་སྨུག་ནང་ལས་འབུད་མི་འགྱོ་ག་མནོ། འུ་མི་བཏུབ་ག་མནོ། ལྟོ་མི་བཀྱེས་ག་མནོ། ཁ་མི་སྐོམ་ག་མནོ། འདི་རྩ་འགེངས་ཏེ་ར་ད་མཐོང་ཡང་ཁྱོད་མཐོང་། ཏེ་ཁྱོད་ཀྱིས་དེ་སྦེ་ངོས་ལེན་མཛད་གནང་མི་འདི་ལུ་བཀའ་དྲིན་ཆེ། དེ་གི་ཤུལ་མ་གི་ལས་རིམ་འདི་ག་གིས་སྦེ་ཕུལ་ནི་སྨོ་ཟེར་བ་ཅིན། མོང་སྒར་ལས་ཨིན་མི་གི་བཀྲ་ཤིས་དོན་གྲུབ་ཀྱིས་ལགས། ས་སྨུག་གི་རྒྱབ་ཁ་ལས་ཡུདཔ་ཅིག་ཡུདཔ་ཅིག་ལགས། བཀྲ་ཤིས་དོན་གྲུབ། ས་སྨུག་གི་རྒྱབ་ལས་ཡུདཔ་ཅིག་ཡུདཔ་ཅིག་འཛམ་གླིང་བལྟ་མི་འདི་ཁྱོད་མེན་ན་ཁྱོད་